ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་སྤྱན་སྔ་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་མཆོག་ལུ་གཟའ་ལྷགཔ་གི་ཚེ་གཉན་ལོ་གི་ཉིནམ་བརྩི་སྲུང་དང་འབྲེལ་གླིང་དཀར་ནང་ཕོ་བྲང་ནང་ལུ་སྦེ་ཨ་ལོ་སྡེ་ཚན་གཅིག་གིས་ལོ་ལེགས་ཀྱི་བཀྲ་ཤིས་ལེགས་སྨོན་ཚུ་ཕུལ་ཏེ་ཡོདཔ་ཨིན། ཐིམ་ཕུག་ལུ་ཡོད་པའི་ལུང་ཕྱོགས་དང་བཟོ་གྲྭ་ཡིག་ཚང་གིས་གཟའ་ཕུརཔ་གི་ཚེ་ཐིམ་ཕུག་ལུ་སྦེ་མེ་རླུང་འཇའ་ཟེར་དང་ས་མར་ཁུ་ལེན་ནི་གི་དོན་ལས་མེ་རླུང་འཇའ་ཟེར་གྱི་ལག་དེབ་དང་ཡོངས་འབྲེལ་གྱི་ལམ་ལུགས་གཉིས་ཆ་ར་ལག་ལེན་འཐབ་བཅུག་ནི་སྦེ་གྲོས་ཐག་བཅད་དེ་འདུག། རྩོད་དཔོན་ཡོངས་ཁྱབ་ཡིག་ཚང་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་ཚུལ་མིན་གྱི་ཅ་ཆས་ཕྱོགས་བཟུང་འབད་དེ་ཡོད་མི་དེ་རིན་བསྡུར་གྱི་ཐོག་ལས་བཙོང་ཞིནམ་ལས་རིན་དངུལ་དེ་གཞུང་གི་རྩིས་སུ་བཀོད་ནི་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་མཆོག་ལུ་གཟའ་ལྷགཔ་གི་ཚེ་གཉན་ལོ་གི་ཉིནམ་བརྩི་སྲུང་དང་འབྲེལ་གླིང་དཀར་ནང་ཕོ་བྲང་ནང་ལུ་སྦེ་ཨ་ལོ་སྡེ་ཚན་གཅིག་གིས་ལོ་ལེགས་ཀྱི་བཀྲ་ཤིས་ལེགས་སྨོན་ཚུ་ཕུལ་ཏེ་ཡོདཔ་ཨིན། ཏེ་གཉན་ལོ་གི་ཉིནམ་འདི་ཁར་སྔོན་དང་ཕུ་ལས་ལོ་ལེགས་བྱང་སྲོལ་ཡོདཔ་ད་ད་རེས་ཨ་ལོ་ཚུ་གིས་ཡང་ཁྱིམ་སྒོ་བཤལ་རྐྱབ་སྟེ་ལོ་ལེགས་བྱང་ཡོདཔ་མ་ཚད་གླིང་དཀར་ནང་ཕོ་བྲང་ནང་ལུ་ཡང་ལོ་ལེགས་ཀྱི་བཀྲ་ཤིས་ལེགས་སྨོན་ཚུ་ཕུལ་ནི་གི་གོ་སྐབས་ཐོབ་སྟེ་འདུག། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་མཆོག་ལུ་ལོ་ལེགས་ཀྱི་བཀྲ་ཤིས་ལེགས་སྨོན་ཕུལ་བར་ཨ་ལོ་41འབད་མི་སྡེ་ཚན་གཅིག་གིས་གླིང་དཀར་ནང་ཕོ་བྲང་ནང་ལུ་བཅར་ཏེ་ཡོདཔ་ཨིན། གཉན་ལོ་གི་ཉིནམ་འདི་ཡང་ཁྱབ་ཆེ་ཤོས་ཅིག་རྒྱལ་ཁབ་ཀྱི་ནུབ་ཕྱོགས་རྫོང་ཁག་ཚུ་ནང་ལུ་བརྩི་སྲུང་འབད་དོ་ཡོདཔ་ད་དེ་ཡང་ཉིནམ་འདི་ལས་ཚུར་གནམ་ཉི་མའི་དུས་ཚོད་དེ་རནམ་འགྱོ་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། དེ་བཟུམ་མའི་ཉིནམ་འདི་ཁར་ལུ་ལོ་ལེགས་བྱང་ནི་གི་སྲོལ་དེ་ཡང་སྔོན་དང་ཕུ་ལས་ར་ཡོདཔ་ཨིན་པས། ཏེ་ད་རེས་ནངས་པ་ཡང་གཉན་ལོ་གི་ཉིནམ་བརྩི་སྲུང་འབད་མི་དང་འབྲེལ་ཨ་ལོ་ཚུ་གིས་ཁྱིམ་སྒོ་བཤལ་རྐྱབ་སྟེ་ལོ་ལེགས་བྱང་དོ་ཡོདཔ་ཨིན། འདི་ཁར་ཁྱིམ་གྱི་ཇོ་བདག་ཚུ་གིས་ཁོང་ཆ་ཁྱབ་ལུ་ཆུམ་དང་ཤ་དེ་ལས་ཏི་རུ་ཚུ་བྱིན་དོ་ཡོདཔ་ཨིན་པས། དེ་ལས་ཉིནམ་ནངས་པ་འབདཝ་ད་ཨ་ལོ་ཚུ་གིས་ལོ་ལེགས་ཀྱི་སྐབས་ལུ་ཐོབ་ཡོད་པའི་ཆུམ་དང་ཤ་དེ་བཟུམ་མའི་ཏི་རུ་ཚུ་གིས་སྦེ་རྫ་ཆུམ་བཟའ་བར་འགྱོ་དོ་ཡོདཔ་ཨིན། ཏེ་ཉིནམ་བརྩི་སྲུང་འབད་ནི་གི་དོན་ལས་གཞུང་གི་ཡིག་ཚང་དང་དཔེ་ཁང་ཚུ་ངལ་གསོ་སྦེ་བཞག་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཆོས་དབྱིངས་རྒྱ་མཚོ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གཟའ་སྤེནམ་གི་ཚེ་སྙན་ཞུ་ཅིག་གསར་བཏོན་འབད་དེ་ཡོད་མི་དང་འཁྲིལཝ་ད་ལུ་འབྲུག་གི་སྤྱི་རིགས་དབུལ་ཕོངས་ཀྱི་གནས་ཚད་དེ་ཧ་ལམ་ཕྱེད་ཀ་ཅིག་དེ་ཅིག་གི་རྩིས་ར་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2012ལུ་མི་རློབས་12.7་དབུལ་ཕོངས་ཨིནམ་སྦེ་ཐོ་བཀོད་འབད་དེ་ཡོད་མི་དེ་ད་རེས་ལྔ་དང་ཚག་བརྒྱད་ལུ་མར་ཕབ་སོང་སྟེ་སྦེ་འདུག། འབྲུག་གི་སྤྱི་རིགས་དབུལ་ཕོངས་ཀྱི་གནས་ཚད་དེ་གིས་དབུལ་ཕོངས་ཀྱི་གནད་དོན་དེ་འོང་འབབ་ཀྱི་གནས་ཚད་རྩིས་ཏེ་གནད་དོན་13ལུ་གཞི་བཞག་སྟེ་འདུག། དེ་འབདཝ་ལས་གནད་དོན་13གྱི་གྲས་ལས་གནད་དོན་ཉུང་ཤོས་བཞི་མ་ཚང་པ་ཅིན་མི་དེ་སྤྱང་ཀ་གི་གནས་ཚད་ནང་ལུ་ཚུདཔ་ཨིནམ་སྦེ་གསལ་སྟོན་འབད་ཡི། Multidimensional Poverty Index. སྤྱི་རིགས་དབུལ་ཕོངས་ཀྱི་གནས་ཚད་ཟེར་མི་འདི་གསོ་བ་དང་ཤེས་རིག་ཚུ་ཐོབ་མ་ཐོབ་ཚུ་བལྟཝ་ཨིན། དེ་ཚུ་ཡང་ཨ་ལུ་ཤི་མི་དང་བཟའ་ཚང་ནང་ལུ་ཉེན་སྲུང་དང་ལྡན་པའི་གི་བཞེས་སྒོ་ཡོདཔ་མེདཔ། དེ་ལས་ཨ་ལུ་ཚུ་སློབ་གྲྭ་ནང་ལུ་འགྱོ་དོ་ག་དང་གློག་མེ་གི་མཐུན་རྐྱེན་ཡོདཔ་མེདཔ། དེ་བཟུམ་སྦེ་གཙང་སྦྲ་དང་ལྡན་པའི་གི་འཐུང་ཆུ་ཚུ་དེ་ལས་སྡོད་ཁྱིམ་ལེགས་ཤོམ་ཡོདཔ་མེདཔ་ལ་སོགས་པ་ཚུ་ཚུདཔ་ཨིན། What it does is to complement a monetary measure. ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་གནད་དོན་ག་རའི་ནང་ལུ་དམིགས་བསལ་གྱིས་མར་ཕབ་སོང་སྟེ་ཡོདཔ་ཨིན་མས། དེ་འབདཝ་ལས་འབྲུག་མི་ཚུ་ལུ་ད་རེས་གསོ་བ་དང་ཤེས་རིག་དེ་ལས་གཙང་སྦྲ་འཕྲོད་བསྟེན་ཚུ་ལེགས་ཤོམ་སྦེ་ར་ཡོདཔ་ཨིན་མས། སྙན་ཞུ་འདི་དང་འཁྲིལ་བ་ཅིན་རྒྱལ་ཡོངས་ཀྱི་ནང་ལུ་དབུལ་ཕོངས་འབྱུང་བཅུག་མི་གི་གནད་དོན་སྦོམ་ཤོས་ཅིག་འདི་ཤེས་རིག་ནང་ལུ་32་འབྱུང་མི་འདི་ཨིནམ་ད་དེ་གི་ཤུལ་ལས་ར་ཨ་ལུ་ཤི་རྐྱེན་གྱི་ནང་ལུ་23་འབྱུང་མི་འདི་ཨིནམ་སྦེ་ཐོན་ཏེ་འདུག། དེ་ལས་ལོ་ཚད་ལས་དཔྱད་པ་ཅིན་སྤྱི་རིགས་དབུལ་ཕོངས་ཀྱི་གནས་ཚད་འདི་མཐོ་ཤོས་ར་ཨ་ལུ་སྐྱེས་ལོ་9གི་འོག་འཇུག་འབད་མི་ཚུ་ལུ་མཐོ་དྲགས་སྦེ་ར་ཐོན་ཏེ་ཡོདཔ་ཨིན་མས། It shows how སྤྱི་རིགས་དབུལ་ཕོངས་ཀྱི་གནས་ཚད་འདི་གིས་མི་ཚུ་ག་དེ་སྦེ་སྤྱང་ཀ་ཡོད་ག་སྟོནམ་ལས་ཐོན་སྐྱེད་ཚུ་འདི་དང་འཁྲིལ་ཏེ་བཏང་ཚུགས། ད་རེས་འབྲུག་ལུ་གནས་ཚུལ་ལེགས་ཤོམ་འདི་ར་སྤྱི་ལོ་2012ལས་ཚུར་སྤྱི་རིགས་དབུལ་ཕོངས་གནས་ཚད་འདི་ཧ་ལམ་ཕྱེད་ཀ་དེ་ཅིག་གི་རྩིས་ར་མར་ཕབ་འབད་དེ་ཡོད་མི་འདི་ཨིན། In this level of very serious. ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་སྤྱི་ལོ་2017གྱི་རྒྱལ་ཡོངས་སྤྱི་རིགས་དབུལ་ཕོངས་ཀྱི་གནས་ཚད་སྙན་ཞུ་འདི་བརྟག་ཞིབ་འབད་དེ་ཡོད་མི་ལུ་གཞི་བཞག་སྟེ་བཏོན་ཡོདཔ་ལས་འཛོལ་བ་དེ་ཅིག་ར་མེད་ཟེར་ཨིན་མས། སྤྱི་ལོ་2012ལས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་གི་རྒྱལ་ཡོངས་སྤྱི་རིགས་དབུལ་ཕོངས་ཀྱི་གནས་ཚད་སྙན་ཞུ་འདི་ད་རེས་འགོ་དང་པ་དུས་མཐུན་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཟའ་མིག་དམར་གྱི་ཚེ་ཐིམ་ཕུག་ལུ་སྦེ་འབྲུག་གི་ཞི་གཡོག་གི་སྒྲིག་གཞི་2018ཅན་མ་འདི་གསར་བཏོན་འབད་ཡི། དེ་ཡང་ལྷན་ཚོགས་འདི་ནང་ལུ་དྭངས་གསལ་ཅན་དང་ཁྱད་རིག་ཅན་གྱི་ལཱ་ཚུ་འབད་ཚུགས་པའི་རེ་བ་བསྐྱེད་དེ་ཨིན་མས། འབྲུག་གི་ཞི་གཡོག་པའི་ལམ་ལུགས་དང་སྒྲིག་གཞི་2018ཅན་མ་འདི་གིས་ཞི་གཡོགཔ་ཚུ་གིས་ཞི་གཡོག་གི་ནང་ལུ་མི་སྟོབས་འཛིན་སྐྱོང་དང་གོང་འཕེལ་བཏང་ནི་ལུ་ལྷན་ཐབས་བྱུང་ནི་ཨིན་མས། ཏེ་འབྲུག་གི་ཞི་གཡོགཔ་གི་ལམ་ལུགས་དང་སྒྲིག་གཞི་2018ཅན་མའི་ནང་ལུ་འགྱུར་བ་སྦོམ་ཤོས་ར་ཞི་གཡོགཔ་གོང་འཕེལ་བཏང་ནི་དང་རྒྱལ་ཁབ་ནང་ལུ་མི་མང་གི་ཞབས་ཏོག་ཚུ་ཡར་དྲག་བཏང་ནི་གི་དོན་ལས་སྤྱི་ལོ་2014ལུ་ལྷན་ཚོགས་ཀྱིས་འགྱུར་བ་ལྔ་ངོ་སྦྱོར་འབད་མི་ཚུ་ནང་ལས་ལྟ་སྟངས་དེ་བཟོ་སྟེ་ཡོདཔ་ཨིན་མས། The BCSR 2018 འབྲུག་གི་ཞི་གཡོགཔ་གི་ལམ་ལུགས་དང་སྒྲིག་གཞི་2018ཅན་མའི་ནང་ལུ་ད་རེས་ལྷན་ཚོགས་ཀྱིས་སྤྱི་ལོ་2014ལས་ད་ལྟོ་ཚུན་ཚོད་ལེགས་བཅོས་འབད་མི་ཚུ་དུས་མཐུན་བཟོ་སྟེ་ཡོད། ཏེ་དུས་མཐུན་བཟོ་ནི་གི་དོན་ལུ་ང་བཅས་ཀྱིས་རྒྱལ་ཁབ་ནང་འཁོད་ཀྱི་རྫོང་ཁག་ག་ར་དང་ཁྲོམ་སྡེ་བཞི་དེ་ལས་ལྷན་ཁག་10དང་གཞན་མི་ལས་སྡེ་ག་ར་གི་ཞི་གཡོགཔ་ཚུ་དང་གཅིག་ཁར་གྲོས་བསྟུན་འབད་ཡི། ང་བཅས་ཀྱིས་ཞི་གཡོགཔ་300800ལྷགཔ་ཅིག་དང་གཅིག་ཁར་གྲོས་བསྟུན་འབད་བའི་ཁར་བསམ་གླིང་འབད་ནི་གི་དོན་ལུ་ཧེ་མའི་སྒྲིག་གཞི་དེ་ཡང་བཞག་སྟེ་ཡོདཔ་ལས་ཡོངས་འབྲེལ་གྱི་ཐོག་ལས་བསམ་གླིང་680དེ་ཅིག་ཐོབ་ཅི། And we received around 680 online feedbacks. ཏེ་ལྷན་ཚོགས་ཀྱིས་འབྲུག་གི་ཞི་གཡོགཔ་གི་ལམ་ལུགས་དང་སྒྲིག་གཞི་དེ་ཡང་འགྱུར་བ་དང་གདོང་ལེན་ཚུ་ལུ་གཞི་བཞག་སྟེ་ཞི་གཡོགཔ་ཚུ་ལས་བསམ་གླིང་ཚུ་ངོས་ལེན་འབད་དེ་བཟོཝ་ཨིན་མས། The BCSR 2012 had 24 chapters, but now the BCSR 2018 has ཧེ་མ་གི་སྒྲིག་གཞི་ནང་ལུ་དོན་ཚན་24ཡོདཔ་ད་ད་རེས་ཀྱི་སྒྲིག་གཞི་གསརཔ་ནང་ལུ་དོན་ཚན་27ཡོདཔ་ཨིན། སྒྲིག་གཞི་གསརཔ་ནང་ལུ་དོན་ཚན་བཞི་ཡོདཔ་ད་དེ་ཡང་འཛིན་སྐྱོང་དང་འགོ་ཁྲིདཔ་དེ་ལས་ཁྱད་ཆོས་ཀྱི་དོན་ཚན་ཚུ་དང་གཞན་མི་གཅིག་འདི་ཞི་གཡོགཔ་ཚུ་གི་བདེ་སྡུག་འདི་ཨིན། ད་རུང་རྒྱལ་སྤྱིའི་ཁས་བླངས་ཀྱི་དོན་ལུ་དོན་ཚན་ཐུང་ཀུ་ཅིག་དང་མི་སྟོབས་ཚོགས་ཆུང་གི་དོན་ཚན་ཅིག་ཡང་ཡོད། Volunteers, and then another chapter on Human Resource Committee. ད་རེས་རྒྱལ་ཁབ་ནང་ལུ་ཞི་གཡོགཔ་28000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཡོད་པའི་ལུང་ཕྱོགས་ཚོང་དང་བཟོ་གྲྭ་ཡིག་ཚང་གིས་གཟའ་ཕུརཔ་གི་ཚེ་ཐིམ་ཕུག་ལུ་སྦེ་མེ་རླུང་འཇའ་གཟི་དང་ས་མར་ཁུ་ཚུ་ལེན་ནི་གི་དོན་ལས་མེ་རླུང་འཇའ་གཟི་གི་ལག་དེབ་དང་ཡོངས་འབྲེལ་གྱི་ལམ་ལུགས་གཉིས་ཆ་ར་ལག་ལེན་འཐབ་བཅུག་ནི་སྦེ་གྲོས་ཐག་བཅད་དེ་འདུག། ཏེ་གནད་དོན་དེ་ཡང་སྤྱི་ཟླ་འདི་གི་སྤྱི་ཚེས་1གི་ཚེ་ས་མར་ཁུ་དང་མེ་རླུང་འཇའ་གཟི་ཚུ་ལེན་ནི་གི་དོན་ལས་ཡོངས་འབྲེལ་གྱི་ཞབས་ཏོག་དེ་ལག་ལེན་འཐབ་དགོཔ་སྦེ་བཟོ་བའི་གི་ཤུལ་ལུ་ཐོན་ཡོདཔ་ཨིན་མས། ཨ་ནི་མི་ཚུ་མེ་རླུང་འཇའ་གཟི་གསོ་བར་འོང་སྟེ་ཡོདཔ་ད་ཁོང་ཆ་ཁྱབ་རང་སོའི་ལག་པར་མེ་རླུང་འཇའ་གཟི་ལེན་ནི་གི་དོན་ལས་ལག་དེབ་དང་མེ་རླུང་འཇའ་གཟི་སྟོངམ་ཚུ་འབག་སྟེ་གྱལ་ནང་དུས་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་འདུག། ཏེ་འཕྲལ་ཁམས་ཅིག་ཁར་ཡོངས་འབྲེལ་གྱི་ཞབས་ཏོག་ལག་ལེན་འཐབ་དགོཔ་སྦེ་བཟོ་ཡོད་པའི་སྐོར་ལས་དྲི་བའི་སྐབས་པར་ཆས་ཀྱི་གདོང་ཁར་མ་འཐོན་པར་ཁོང་མང་ཤོས་ཅིག་གིས་ར་ང་བཅས་འབྲུག་རྒྱང་བསྒྲགས་ལུ་བཤད་མི་ནང་ལམ་ལུགས་འདི་གི་སྐོར་ལས་ག་ནི་ཡང་ཧ་མ་གོ་ཟེར་བཤད་ཅི། ད་རུང་ལ་ལུ་ཅིག་གིས་སླབ་མི་ནང་ཡོངས་འབྲེལ་གྱི་ཞབས་ཏོག་འདི་ལེགས་ཤོམ་སྦེ་ལག་ལེན་འཐབ་མ་བཏུབ་མི་ལུ་བརྟེན་མེ་རླུང་འཇའ་གཟི་ཚུ་གསོ་མ་ཚུགས་པར་ལོག་ཁྱིམ་ནང་འགྱོ་དགོཔ་ཐོན་ཡི་ཟེར་ཨིན་མས། ཏེ་ཡོངས་འབྲེལ་གྱི་ཞབས་ཏོག་འདི་ཡང་འགྲུལ་འཕྲིན་མོ་བཱའིལ་ནང་ལུ་པི་ལེ་སི་ཊོར་དང་ཨེཔ་སི་ཊོར་གྱི་ཐོག་ལས་ཕབ་ལེན་འབད་ཚུགས་ནི་ཨིན་མས། མེ་རླུང་འཇའ་གཟི་དང་ས་མར་ཁུ་ལེན་ནི་གི་དོན་ལས་ཡོངས་འབྲེལ་གྱི་ལམ་ལུགས་འདི་ཡང་བློན་ཆེན་ཡིག་ཚང་འོག་གི་གཞུང་ལས་མི་སེར་ལུ་གཟིགས་མི་ཡིག་ཚང་དང་འབྲུག་གི་ཚོང་འབྲེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་ལུ་སྡོད་མི་མི་274གིས་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ལོ་ལྔ་འཆར་གཞི་12པའི་ནང་སེམས་ཁམས་འཕྲོད་བསྟེན་གྱི་སྨན་བཅོས་ཞབས་ཏོག་འདི་ཡར་དྲག་བཏང་ནི་ཨིན་མས། ཏེ་གསོ་བའི་ལྷན་ཁག་ནང་ལུ་ད་རེས་སེམས་ཁམས་མཁས་མཆོག་ལངམ་སྦེ་མེད་ནི་འདི་གིས་སེམས་ཁམས་ཀྱི་ནད་གཞི་ཡོད་མི་ཚུ་ལུ་སྨན་བཅོས་འདི་ཚུ་དེ་ཅིག་ར་བྱིན་མ་ཚུགས་པར་འདུག། དེ་འབདཝ་ལས་སེམས་ཁམས་ཀྱི་ནད་གཞི་འདི་དྲག་ཚུགས་པའི་ནད་གཞི་ཅིག་ཨིན་རུང་མང་ཤོས་ཅིག་ར་སྙན་ཞུ་མ་འབད་བ་དང་ཡང་ཅིན་སྨན་བཅོས་འབད་མ་ཚུགས་པར་ལུས་ཏེ་ཡོདཔ་ཨིན་མས། སྐྱེས་ལོ་29ལང་མི་འཆི་མེད་སྒྲོལ་མ་འདི་སྐྱེ་བའི་སྒང་ལས་ར་ཁ་སླབ་མ་ཚུགས་མི་དང་རྣམ་ཅོ་མ་གོ་མི་ཅིག་སྦེ་སྐྱེས་ཡོདཔ་ཨིན་མས། ད་རུང་མོ་ལོ་ན་ཆུང་ཀུ་སྦེ་སྡོད་པའི་སྒང་ལས་ར་སེམས་ཁམས་ཀྱི་ནད་གཞི་ཡོདཔ་སྦེ་བརྟག་དཔྱད་འབད་དེ་ཡོདཔ་ལས་འཆི་མེད་སྒྲོལ་མ་འདི་ད་རེས་ཡང་དུས་མང་ཤོས་ཅིག་ར་མོ་ར་གིས་མོ་ར་ལུ་ཁ་སླབ་སྡོད་ས་མཐོང་ཚུགསཔ་ཨིན། ཏེ་འཆི་མེད་སྒྲོལ་མ་གི་ནད་གཞི་འདི་བཅོ་ཐབས་ལུ་མོ་རའི་ཨ་པ་ལཀྵ་མཱན་རྟ་མང་གིས་སྨན་བཅོས་འབད་ཚུགས་ཚུགསཔ་ཅིག་འབད་དེ་ཡོད་རུང་དྲག་མ་ཚུགསཔ་ལས་ད་རེས་འབད་ཚུགསཔ་ཟེར་རུང་མོ་བདག་འཛིན་འཐབ་བཞག་ནི་ལས་བརྒལ་གཞན་མེདཔ་ཨིན་མས། Now my expectation is gone, sir. I took her to Sikkim. Now she is, མོ་དྲག་ནི་གི་རེ་བ་ཡང་རྫོགས་སོ་ཡི། ཧེ་མ་ཚར་གཅིག་སྨན་བཅོས་ཀྱི་དོན་ལུ་སི་ཀིམ་ལུ་ཡང་འབག་ཡི། ཏེ་མོ་སྐྱེ་བའི་སྒང་ལས་ར་དེ་བཟུམ་སྡོད་ཡོདཔ་ལས་ཚེ་ཧེ་མའི་ལས་ཅིག་འོང་ནི་མས། རྩིསཔ་གསུམ་གྱིས་སླབ་མི་ནང་སྨན་ཁང་ག་བཟུམ་ཅིག་ནང་བསྐྱལ་རུང་མོ་ལུ་སྨན་བཅོས་ཀྱིས་མི་ཕན་ཟེར་སླབ་དེས། དེ་འབདཝ་ལས་མོ་སྨན་བཅོས་འབད་ནི་ཡང་བཞག་ད་ཡི། Where there is biggest in the world, even then you cannot cure her. Then I stopped treating her. ཏེ་སེམས་ཁམས་ནད་གཞི་ཐོབ་མི་འདི་ལཀྵ་མཱན་རྟ་མང་གི་བཟའ་ཚང་ནང་ལུ་རྐྱངམ་ཅིག་མེན་པར་ཁྱིམ་ཚང་དང་རེ་ནང་ལུ་ཡང་འདུག། དེ་ཚུ་གི་གྲས་ལས་གཅིག་འདི་མཱན་མ་ཡ་གི་བུ་བིར་བྷ་དུར་རྟ་མང་ཨིནམ་ད་མཱན་མ་ཡ་གིས་ཡང་མོ་རའི་བུ་འདི་སེམས་ཁམས་མཁས་མཆོག་ཚུ་འབད་སར་བསྐྱལ་ཡོདཔ་ཨིན་རུང་ནད་གཞི་འདི་ལས་དྲག་མ་ཚུགས་པར་འདུག། कहिले त भोकै भात नहुती हुन्। ཁོ་གིས་འཕྲལ་འཕྲལ་ཆུ་འཐུང་སྟེ་ར་སྡོདཔ་མ་གཏོགས་ལྟོ་མ་པ་ལས་ར་བཟའ་མི་བཏུབ་པས། ཁྱིམ་ཚང་དང་སྤུན་ཆ་ཚུ་འོང་ནི་ར་མེདཔ་ལས་དུས་ཡུན་མང་ཤོས་ཅིག་ར་ང་ར་རྐྱངམ་ཅིག་སྦེ་སྡོད་དགོཔ་ཐོནམ་མས། यस्तै म एउटा बस्नुपर्छ। ཏེ་རྫོང་ཁག་གསོ་བའི་ལས་ཚན་གྱི་ཐོ་བཀོད་དང་འཁྲིལཝ་ད་ལུ་སེམས་ཁམས་ཀྱི་ནད་གཞི་ཡོད་མི་འདི་རྩི་རང་རྫོང་ཁག་ནང་འཁོད་ར་མི་47ངོས་འཛིན་འབད་དེ་ཡོདཔ་ཨིན་མས། ཨིན་རུང་གཞུང་གི་འཆར་གཞི་འདི་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་རྒྱལ་ཁབ་ནང་ལུ་སེམས་ཁམས་ཀྱི་ནད་གཞི་ཡོད་མི་འདི་མར་ཕབ་འགྱོ་ཚུགས་པའི་རེ་བ་ཡོདཔ་མ་ཚད་སེམས་ཁམས་ནད་གཞི་ཡོད་མི་ཚུ་དང་གཅིག་ཁར་སྡོད་ནི་གི་གནས་སྟངས་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་འཕྲལ་ཁམས་ཅིག་ཁར་བརྡ་བརྒྱུད་ཚུ་དང་ཕྱད་པའི་སྐབས་ལུ་བློན་ཆེན་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་དེ་བཟུམ་གྱི་གནད་དོན་འདི་སེལ་ནི་གི་དོན་ལས་གཞུང་གི་ཁ་ཐུག་ལས་ཁག་ཆེ་བའི་རྒྱབ་སྐྱོར་ཚུ་བྱིན་ནི་ནང་བལྟ་འོང་ཟེར་གསུངས་ཡི། ང་བཅས་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་ཏེ་ང་བཅས་ཀྱི་སེམས་ཁམས་ནད་གཞི་གི་དྲུང་འཚོ་མཁས་མཆོག་ལངམ་སྦེ་ཡོད་པའི་ཁར་ཏེ་ཀི་ལི་ནི་ཀལ་ཀའུན་སི་ལརསི་དང་ཀའུན་སི་ལརསི་ལངམ་སྦེ་བཙུགས་ནི། ཏེ་དེ་གིས་མ་ཚད་ལུང་ཕྱོགས་ཀྱི་ཏེ་གསོ་བསྟེན་སྨན་ཁང་ཚུ་ནང་ལུ་ཡང་སེམས་ཁམས་ནད་གཞི་གི་དྲུང་འཚོ་རེ་རེ་དང་ཀི་ལི་ནི་ཀལ་ཀའུན་སི་ལར་ཏེ་རེ་རེ་བཙུགས་བཙུགསཔ་སྦེ་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི། ཏེ་དེ་གིས་མ་ཚད་རྫོང་ཁག་གི་ཏེ་སྨན་ཁང་ནང་ལས་ཕར་ཡང་ཏེ་ང་བཅས་ཀྱི་ཀའུན་སི་ལར་རེ་རེ་ཏེ་བཙུགས་ནི་སྦེ་ར་ཏེ་ཐག་བཅད་དེ་ཡོད་ཟེར་ཞུ་ནི། གསོ་བའི་ལྷན་ཁག་གིས་སེམས་ཁམས་རིག་པའི་ནང་ལུ་མཐོ་རིམ་རྗེས་མའི་ཤེས་ཡོན་སྦྱང་ནིའི་དོན་ལུ་དྲུང་འཚོ་བཞི་གདམ་ཁ་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་ཡང་ན་ཧིང་ལས་འགོ་བཙུགས་ཏེ་སློབ་སྟོན་གྱི་ནང་ལུ་མཐོ་རིམ་ཤེས་ཡོན་གྱི་ལས་རིམ་འགོ་བཙུགས་ཏེ་སྦེ་འདུག། ཏེ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ད་རེས་སེམས་ཁམས་མཁས་མཆོག་གསུམ་ལས་བརྒལ་མེདཔ་ཨིན་མས། གསོ་བའི་འགོ་དཔོན་ཚུ་གིས་བཀོད་མི་ནང་སེམས་ཁམས་ནད་གཞི་བཅོ་ནིའི་དོན་ལུ་གསོ་བའི་ཁ་ཐུག་ལས་འབད་དགོཔ་ངེས་བདེན་ཡོད་རུང་དེ་དང་གཅིག་ཁར་མི་སྡེ་གི་ཁ་ཐུག་ལས་ཡང་སེམས་ཁམས་ནད་གཞི་འདི་བཅོ་ཐབས་ཡོད་པའི་གི་ནད་གཞི་ཅིག་ཨིནམ་སྦེ་ངོས་ལེན་འབད་ནི་འདི་ཡང་ཁག་ཆེཝ་སྦེ་ར་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་སྙན་ཞུ་ཕུལཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་སྐྱེ་ནུས་བརྟག་དཔྱད་ཁང་ནང་ལུ་ཨ་ལོ་སྐྱེ་ནི་གི་ནུས་པ་མེད་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྤྱི་ལོ་2016སྤྱི་ཟླ་8པའི་ནང་ལུ་སྐྱེ་ནུས་བརྟག་དཔྱད་ཁང་འདི་གཞི་བཙུགས་འབད་ཞིནམ་ལས་ཚུར་ཉིན་ལྟར་བཞིན་དུ་མི་གསུམ་དང་དགུ་གི་བར་ན་བརྟག་དཔྱད་འབད་བར་འོང་དོ་ཡོདཔ་ཨིན་མས། སྨན་བཅོས་བརྟག་དཔྱད་ཁང་གིས་སྐྱེ་ནུས་མེད་པའི་གནད་དོན་ཁག་གཉིས་སྦེ་བརྟག་དཔྱད་འབད་དོ་ཡོདཔ་ཨིན་མས། སྐྱེ་ནུས་མེད་པའི་གནད་དོན་སྦོམ་ཤོས་དེ་ཡང་རྨགཔ་དང་ཨམ་སྲུ་གཉིས་གཉེན་རྐྱབ་སྟེ་ལོ་ལེ་ཤ་འགྱོ་རུང་ཨ་ལོ་ཆགས་མ་བཏུབ་མི་དེ་ཨིན་མས། དེ་བཟུམ་སྦེ་སྐྱེ་ནུས་མེད་པའི་གནད་དོན་ཆུང་ཀུ་དེ་ཨམ་སྲུ་དེ་གིས་ཨ་ལོ་གཅིག་དང་ཡང་ཅིན་ཨ་ལོ་ཤོར་བའི་གི་ཤུལ་མ་ཨ་ལོ་ཆགས་མ་བཏུབ་པའི་གནད་དོན་གཉིས་ཨིན་མས། ཨམ་སྲུ་མང་ཤོས་ཅིག་ར་སྐྱེས་ལོ་20གྲངས་ལྷག་ཙམ་སོང་མི་དང་སྐྱེས་ལོ་30ལྷག་མི་ཚུ་གིས་སྐྱེ་ནུས་བརྟག་དཔྱད་ཁང་ནང་ལུ་བརྟག་དཔྱད་འབད་བར་འོང་དོ་ཡོདཔ་ཨིན་མས། བརྟག་དཔྱད་འབད་བར་འོང་མི་ཚུ་ཡང་ལ་ལུ་ཅིག་གཉེན་རྐྱབ་ཞིནམ་ལས་ལོ་བདུན་ལང་སོང་རུང་ཨ་ལོ་ཆགས་མ་བཏུབ་མི་དང་ལ་ལུ་ཅིག་ཨ་ལོ་འགོ་དང་པ་འཁྱིད་ཞིནམ་ལས་དང་ཡང་ཅིན་ཨ་ལོ་ཤོར་བའི་ཤུལ་ལུ་ཨ་ལོ་ཆགས་མ་བཏུབ་མི་ཚུ་ཨིན་མས། ང་བཅས་རྒྱང་བསྒྲགས་ཀྱི་བརྟག་དཔྱད་ཁང་དེ་ནང་ལུ་འགྱོ་བའི་སྐབས་བརྟག་དཔྱད་འབད་བར་འོང་མི་ཕོ་སྐྱེས་ཅིག་ཡང་མེདཔ་ཨིན་རུང་ཌོག་ཊར་ཨོ་རྒྱན་མཚོ་མོ་གིས་སླབ་མི་ནང་བརྟག་དཔྱད་ཚུ་འགོ་དང་པ་ར་ཕོ་སྐྱེས་ཚུ་ལུ་འབད་དོ་ཟེར་བཤད་ཅི། ཏེ་རྨགཔ་འདི་ལུ་དཀའ་ངལ་ག་ནི་ཡང་མེདཔ་སྦེ་མཐོང་པ་ཅིན་རྐྱངམ་ཅིག་ཨམ་སྲུ་ཚུ་ལུ་བརྟག་དཔྱད་འབདཝ་ཨིན་མས། ཏེ་བརྟག་དཔྱད་ཁང་དེ་ནང་ལས་སྨན་བཅོས་ཁག་གཉིས་སྦེ་བྱིན་དོ་ཡོདཔ་ཨིན་མས། དེ་ཡང་དང་པ་ར་ཨོ་ཝུ་ལེ་ཤཱན་ཨིན་ཌག་ཤཱན་ཟེར་ཨམ་སྲུའི་ཁ་ཐུག་ལས་ཨ་ལུ་ཆགས་ནི་གི་དོན་ལས་གོང་ཚད་ལེ་ཤ་སྦེ་ཐོན་ནི་གི་སྨན་བཅོས་ཚུ་བྱིནམ་ཨིན་མས། ཏེ་ག་དེམ་ཅིག་སྦེ་སྨན་བཅོས་དེ་གིས་ཁེ་ཕན་འབྱུང་མ་ཚུགས་པ་ཅིན་སྨན་བཅོས་སོ་སོ་ཨིན་ཊ་ར་ཡུ་ཊེ་རའིན་ཨིན་སེ་མི་ནེ་ཤཱན་ཟེར་མི་དེ་འབདཝ་ཨིན་མས། རྨགཔ་ལས་ཨ་ནི་ག་ཅི་ལོ་སོན་འདི་བཏོན་ཞིནམ་ལས་དེ་ལས་ཨ་ནི་སྨན་ནང་བཙུགས་སྦེ་ང་བཅས་ཨ་ནི་ད་ཅི་ཞུ་དོ་བཟུམ་སྦེ་ཨ་ནི་སོན་འདི་ཚུ་ཨ་ནི་བཅད་རྐྱབ་ཚུགས་མི་ཨེག་ཊིབ་ཟེར་སླབ་ཨིན། ང་བཅས་ཨེག་ཊིབ་སུའིམ་སྦེ་འབད་དགོ་པ་ལགས། ཨ་ནི་འདི་ཚུ་ལོགས་གཅིག་ཁར་བཏོན་ཞིནམ་ལས་ད་ཨ་ནི་འདི་ཨམ་སྲུ་གི་ཨ་ནི་བུ་ཚ་ནང་བཙུགས་བྱིན་མི་ལགས། ད་རེས་བརྟག་དཔྱད་ཁང་དེ་ནང་ལུ་གཉེན་རྐྱབ་སྟེ་ལོ་ལེ་ཤ་སོང་རུང་ཨ་ལུ་ཆགས་མ་བཏུབ་མི་དང་ཨ་ལུ་གཅིག་སྐྱེས་མི་དང་ཡང་ཅིན་ཨ་ལུ་ཤོར་ཞིནམ་ལས་ཨ་ལུ་ཆགས་མ་བཏུབ་པའི་གནད་དོན་གཉིས་ལས་ཁྱབ་ཆེ་ཤོས་ཀྱི་ཐོ་བཀོད་མེདཔ་ཨིན་རུང་ཨ་ལུ་སྐྱེས་མི་དང་ཨ་ལུ་ཤོར་བའི་ཤུལ་མ་ཨ་ལུ་ཆགས་མ་བཏུབ་པའི་གནད་དོན་དེ་མཐོ་ཤོས་ཅིག་སྦེ་འོང་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གནད་དོན་དེ་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་ཁྱབ་ཆེཝ་སྦེ་ཐོན་དོ་ཡོདཔ་ཨིན་མས། ཏེ་ལ་ལུ་ཨ་ལུ་མེདཔ་ཤོར་སྨན་ཁང་ནང་འགྱོ་བར་མ་འོང་ཁྲག་འཐེན་འཐེན་ས་དེ། ལ་ལུ་ཨ་ལུ་སྐྱེས་ཞིནམ་ལས་ཁྲག་འཐེན་འཐེན་ས་དེ། ཨ་ནི་ག་ཅི་ནང་ན་ཨ་ཙི་རེ་ག་ཅི་ཅིག་ལུས་རུང་ཨ་ནི་ཨིན་ཕེག་ཤཱན་ཟེར་འགྱོ་ནི་ཡོད་པ་ལགས། ནང་ན་འབུབ་ཅིག་དེ། ཏེ་ཨ་ནི་ཡུན་རིངམོ་སྦེ་སྨན་ཁང་ནང་སྨན་བཅོས་རྐྱབ་པར་མ་འོང་པ་ཅིན་ཏེ་ནང་ན་ཨ་ནི་ཨ་ལུ་འོང་ནི་ལམ་འདི་ཚུ་བསུབ་འོང་པ་ལགས། ཏེ་ཡང་ཅིན་ལ་ལུ་ཨ་ནི་ང་བཅས་ཕོ་མོ་ལུས་འབྲེལ་ལས་འབོ་མི་ནད་གཞི་ཨ་ནི་STIའི་འདི་ཚུ་ཐོབ་ད་ཏེ་ཁོང་ངོ་ཚ་སྨན་བཅོས་རྐྱབ་པར་མ་འོང་མི་ཨ་ནི་འདི་ཚུ་ལུ་ཡང་ཨ་ནི་གིས་འདི་ཕོ་སྐྱེས་དང་ཨམ་སྲུ་གཉིས་ཆ་གི་ཨ་ནི་ཨ་ལུ་འོང་ནི་ལམ་བན་འགྱོ་ཡི་ལགས། ལོ་ན་ཆེ་སུ་སྦེ་གཉེན་རྐྱབ་མི་ཚུ་ལུ་ཨ་ལུ་ཆགས་མ་བཏུབ་པའི་གནད་དོན་འདི་ཐོན་ནི་གི་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་ཕོ་མོ་གི་བར་ན་གནད་དོན་དེ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་དུས་ཚོད་ཁར་མ་ལེན་པ་ཅིན་ལོག་ཤུལ་ལས་སྨན་བཅོས་འབད་བའི་སྐབས་ལུ་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཨ་ནི་ཨ་ལུ་མ་འོང་མི་འདི་ཚུ་སྨན་བཅོས་འགྱོ་བ་རྐྱབ་དགོཔ་འདི་ཧ་གོ་དགོ་པས་ལགས། ཏེ་འདི་ནང་འཁོད་ལས་ཨམ་སྲུ་འདི་ཚུ་ལོ་30་བརྒལ་སོང་པ་ཅིན་ཏེ་ཨ་ལུ་ཆགས་ནི་ཨ་ནི་གོ་སྐབས་འདི་གནམ་མེད་ས་མེད་མར་འབབ་འགྱོ་བ། ཨ་ནི་འབད་ནི་འདི་ཏེ་ཨ་ལུ་ལོ་30་ཐལ་སྦེ་གཉེན་རྐྱབ་པ་ཅིན་ཏེ་ལོ་གཅིག་ནང་འཁོད་ཨ་ལུ་མ་འོང་རུང་ང་བཅས་ཤོར་ཟེར་སླབ་ཨིན་ལགས། ད་རུང་མོ་གིས་སླབ་མིའི་ནང་ཨ་ལུ་ཆགས་མ་བཏུབ་པའི་གནད་དོན་ཡར་སེང་འགྱོ་དོ་བཟུམ་སྦེ་མཐོང་མི་འདི་ཡང་ཨམ་སྲུ་ཚུ་གིས་ལོ་ན་ཆེ་སུ་སྦེ་གཉེན་རྐྱབ་མི་དང་ཡང་ཅིན་གནད་དོན་དེ་གི་ཐོག་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ཡོད་ནི་འདི་གིས་དེ་བཟུམ་གྱི་ཞབས་ཏོག་ལེན་མི་མང་སུ་སྦེ་ཐོན་ནི་འདི་གིས་ཨིནམ་འོང་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་བརྟག་དཔྱད་ཁང་འདི་གིས་དེ་བཟུམ་གྱི་གནད་དོན་140་ལྷགཔ་ཅིག་མཐོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། དར་དཀར་དཔལ་ལ་ཁྲོམ་ཁ་ལུ་གཞུང་ས་ནང་ཁྱིམ་རྐྱབ་སྡོད་མི་ཚུ་ད་ལས་ཕར་ས་ཆ་གི་ཐད་ཁར་ལྷོདཔ་ད་ཚ་གྱང་ལང་མི་དགོ་ནི་ཨིན་མས། དེ་ཡང་ཁྲོམ་འདི་ཁ་ལུ་སྡོད་མི་མི་36་གིས་འཕྲལ་ཁམས་ཅིག་ཁར་ལག་ཁྲམ་ཐོབ་སྟེ་ཡོད་ནི་འདི་གིས་ཨིན་མས། ཁྲོམ་འདི་ཁ་ལུ་ཚོང་རྐྱབ་སྡོད་མི་ཅིག་འདི་སྐྱེས་ལོ་71་ལང་མི་གནམ་རྡོ་ཨིནམ་ད་ཁོ་གིས་ཁོ་རའི་ཨ་པ་ནང་ལས་ཚོང་རྩིས་ལེན་ཏེ་སྦེ་ད་རིས་འབདཝ་ད་ལོ་ངོ་26་ལང་སྟེ་འདུག། གནམ་རྡོ་གིས་སླབ་མིའི་ནང་ཁོ་ལུ་ཚ་གྱང་ཟེར་རུང་གཞུང་གིས་ཁོ་གིས་ཚོང་ཁང་རྐྱབ་སྟེ་ཡོད་མི་ས་ཆ་འདི་ནང་ལས་ཐོན་འགྱོ་དགོ་པས་མི་སླབ་ག་ཟེར་མི་འདི་སྡོད་ཅི་ཟེར་བཤད་ཅི། ཨིན་རུང་ད་རིས་ས་ཆ་ཌེ་སི་མཱལ་4་དེ་ཅིག་སྐྱིད་སྡུག་སྦེ་ཐོབ་སྟེ་ཡོདཔ་ལས་ཁོ་གི་ཚ་གྱང་ཚུ་མེདཔ་སྦེ་འགྱོ་སྟེ་འདུག། དེ་འབདཝ་ལས་སྐྱེས་ལོ་71་ལང་མི་གནམ་རྡོ་གིས་ཁོ་རའི་བཟའ་ཚང་དང་ཚོང་གི་དོན་ལས་ས་ཆ་འདི་ནང་ལུ་གཏན་འཇགས་ཀྱི་ཁྱིམ་ཅིག་རྐྱབ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཁྱིམ་གཅིག་གི་བདག་དབང་ཡོད་རུང་ས་ཆ་གི་བདག་དབང་མེད་ནི་འདི་གིས་ང་བཅས་ཀྱིས་འདི་ག་ཅི་འབད་མི་ཚུགས་ཞུ་ནི་ལགས། ཏེ་གཉིད་འབད་རུང་གཉིད་ལོག་མ་བཏུབ། ད་ལྟོ་ར་མེན་ད་ལྟོ་ར་དེ་བ་གི་ཐོན་སོང་ཁྱིམ་ནང་འདི་གཞུང་གི་ས་ཆ་ལུ་ཧམ་འཛིན་རྐྱབ་སྟེ་གི་སྦེ་སྡོད་དོ་ཨིན་མས་ཟེར། འདི་གི་མནོ་བསམ་འདྲཝ་མ་འདྲཝ་གནམ་མེད་ས་མེད་བཏང་ཡི་ཟེར་ཞུ་ནི་ལགས། ཏེ་རང་གི་ཏེ་ཁྱིམ་གཅིག་ཉམས་བཅོས་འབད་ནི་ཟེར་སླབ་རུང་ར་ཏེ་མནོ་བསམ་བཏང་ད་རུང་ཏེ་ཉམས་བཅོས་འབད་མི་ཚུགས་ཟེར་ཞུ་ནི་ལགས། ད་རེས་ལས་འགོ་བཙུགས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ནི་འདི་གིས་ཏེ་ང་བཅས་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་ལུ་ལགས། ཏེ་ཚོང་པ་གཞན་མི་ཚུ་གིས་ར་འབད་རུང་ལོ་རྒྱུས་ཚུ་ཅོག་ར་འཐདཔ་སྦེ་བཤད་ནི་འདུག། छोड्नुपर्ने, बस्नुपर्ने। ང་བཅས་ནཱ་ལས་ཐོན་འགྱོ་ན་སྡོད་ན་མ་ཤེས་པར་སྡོད་ཅི། ད་རེས་ལག་ཁྲམ་ཐོབ་སྟེ་ཡོདཔ་ལས་སེམས་དགའ་ཡི། ལག་ཁྲམ་ཐོབ་པའི་སྐབས་མི་དབང་མངའ་ཞབས་མཆོག་གིས་སྐུ་པར་གྱི་སྐུ་མདུན་ལུ་དཀར་མེ་ཕུལ་ཏེ་སྨོན་ལམ་ཚུ་བཏབ་ཅི། སེམས་དགའ་བའི་ཤུགས་ཀྱིས་ཞབས་ཁྲ་ཚུ་ཡང་རྐྱབ་ཅི། गऱ्यौँ हामीहरूले र हाम्रो चाहिँ एकदमै हामी बुढाबुढी भएर हामी ད་ལས་ཕར་ཨ་ལུའི་མ་འོངས་པའི་གི་དོན་ལུ་ཚ་གྱང་ལང་དགོཔ་མེད། ས་འདི་ང་གིས་ཨ་ལུ་ཚུ་གི་བདག་འཛིན་འཐབ་སྟེ་བུ་གཞི་ལས་བུ་གཞི་བརྒྱུད་དེ་ལུས་འོང་། མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་བསམ་སྟེ་ཡོད་ལགས། राजालाई धेरै धेरै हामी चाहिँ धन्यवाद। ཏེ་རྫོང་ཁག་གི་ཁ་ཐུག་ལས་ར་འབད་རུང་དར་དཀར་དཔལ་ལ་ཁྲོམ་འདི་འཆར་གཞི་ཚུ་ལག་ལེན་འཐབ་སྟེ་ཡར་དྲག་བཏང་ནི་སྦེ་སྡོད་ཡོདཔ་ལས་མི་སེར་ཚུ་གིས་ལག་ཁྲམ་ཐོབ་ནི་དེ་གིས་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ནང་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་བསྡུ་སྒྲིག་འབད་དེ་སྦེ་ཕུལཝ་ཨིན། རྩིས་དཔོན་ཡོངས་ཁྱབ་ཡིག་ཚང་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་གོང་ཚད་དངུལ་ཀྲམ་འབུམ་15་ལྷགཔ་ཅིག་གནས་པའི་གི་ཚུལ་མིན་གྱི་ཅ་ཆས་འཕྱོག་བཟུང་འབད་དེ་ཡོད་མི་འདི་རིན་བསྡུར་གྱི་ཐོག་ལས་བཙོང་ཞིནམ་ལས་རིན་དངུལ་འདི་གཞུང་གི་རྩིས་སུ་བཀལ་ནི་ཨིན་མས། ཏེ་ཅ་ཆས་ཚུ་ཡང་སྤྱི་ལོ་2014་ལུ་ཐིམ་ཕུག་གི་ཚོང་པ་18་ཀྱིས་ཚུལ་མིན་གྱི་ཐོག་ལས་ཁྲལ་ལས་ཟུར་ཐབས་འབད་དེ་ནང་འདྲེན་འབད་ཡོད་པའི་ཅ་ཆས་ཚུ་ཨིན་མས། གནད་དོན་འདི་གི་ཐོག་ལུ་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་འདས་པའི་ཟླཝ་གཅིག་གི་ཧེ་མ་འཁྲུན་ཆོད་གནང་སྟེ་འདུག། ཨ་ནི་ཧོད་སྦོམ་གཉིསཔ་དེ་ནང་ལུ་འཕྱོག་བཟུང་འབད་དེ་ཡོད་པའི་ཚུལ་མིན་གྱི་ཅ་ཆས་ཚུ་ཡོདཔ་ད་ཅ་ཆས་ཚུ་ཡང་གོ་ལ་དང་ལག་བཟོ་གི་ཁྱོམ་གྱི་རིགས་ཚུ་ཡོདཔ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཅ་ཆས་འདི་ཚུ་སྤྱི་ལོ་2014་སྤྱི་ཟླ་11་པའི་ནང་གསང་བའི་སྙན་ཞུ་ཅིག་ལྷོད་པའི་ཤུལ་ལུ་བཟུང་ཡོདཔ་ཨིན་མས། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་ཁོང་ཚོང་པ་18་ག་ར་ལུ་རྒྱུ་ཁྲལ་ལས་ཟུར་ཐབས་འབད་བའི་གནད་དོན་ལས་བརྟེན་ཏེ་ཟླཝ་གཅིག་ལས་ལྔ་གི་བར་ན་བཙོན་ཁྲིམས་བཀལ་ནུག། དེ་མ་ཚད་ཁོང་ཆ་ཁྱབ་ལུ་ངན་ལྷད་འབད་ཡོད་པའི་གནད་དོན་ལས་བརྟེན་ཏེ་ཉེས་བྱ་དངུལ་ཀྲམ་ས་ཡ་གཅིག་མ་ལངམ་ཅིག་ཡང་བཏབ་དགོ་པའི་འཁྲུན་ཆོད་གནང་སྟེ་ཡོདཔ་ཨིན། དེ་བཟུམ་སྦེ་འཁྲུན་ཆོད་འདི་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་འཕྱོག་བཟུང་འབད་དེ་ཡོད་པའི་ཅ་ཆས་ཚུ་རིན་བསྡུར་གྱི་ཐོག་ལས་བཙོང་ཞིནམ་ལས་རིན་དངུལ་ཚུ་གཞུང་གི་རྩིས་ཁྲ་ནང་བཙུགས་དགོཔ་སྦེ་ཡོདཔ་ཨིན་མས། དེ་གི་ཤུལ་ལས་རིན་བསྡུར་འབད་དེ་རིན་དངུལ་ཚུ་གཞུང་གི་རྩིས་ཁྲ་ནང་བཙུགས་ཞིནམ་ལས་སྡེ་ཚན་དེ་གིས་ཁྲིམས་ཀྱི་འདུན་ས་ལུ་ལོག་སྙན་ཞུ་འབད་དགོཔ་སྦེ་འདུག། དེ་མ་ཚད་བྱ་ངན་འདི་ནང་འབྲེལ་བ་ཡོད་པའི་སྣུམ་འཁོར་ཊཱག་བཏང་མི་དེད་གཡོགཔ་གཉིས་ལུ་ཡང་ཟླཝ་ཕྱེད་དང་གསུམ་གྱི་བཙོན་ཁྲིམས་བཀལ་ཏེ་ཡོདཔ་ཨིན་རུང་ཁོང་ག་ར་གིས་བཙོན་ཁྲིམས་ཀྱི་ཚབ་ལུ་བཙོན་འཐུས་ཚུ་བཏབ་ཆོག་ནི་ཨིན་མས། ཨིན་རུང་ད་རེས་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་འདི་ནང་ཅ་དམ་འགོ་དཔོན་གཉིས་ཡང་འབྲེལ་བ་ཡོདཔ་སྦེ་དོགས་པ་ཡོད་མི་གི་ཐད་ཁར་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་ནི་ལུ་སྒུག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་འགྲེམས་ཁྲོམ་སྡེའི་འགྲུལ་འཁོར་ཞབས་ཏོག་གིས་མགྱོགས་པ་ར་རྒྱུ་འགྲུལ་ལྷན་ཁག་ལུ་ད་རུང་ཁྲོམ་སྡེའི་འགྲུལ་འཁོར་40་དགོ་པའི་གི་སྐོར་ལས་གྲོས་འཆར་ཕུལ་ནི་ཨིན་མས། དེ་ཡང་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་སྐྱེལ་འདྲེན་གྱི་ཞབས་ཏོག་ཚུ་བྱིན་ནི་གི་དོན་ལས་ཨིན་མས། འཕྲལ་ཁམས་ཅིག་ཁར་ཁྲོམ་སྡེ་འགྲུལ་འཁོར་ཞབས་ཏོག་གི་དངུལ་རྩིས་ལྷན་ཁག་ལུ་འགྲུལ་འཁོར་ཁ་སྐོང་དགོ་པའི་སྐོར་ལས་གསལ་ཞུ་ཕུལ་ནུག། དེ་ལུ་དངུལ་རྩིས་ལྷན་ཁག་གིས་ཁོ་གི་གསལ་ཞུ་ཚུ་སྐྱེལ་ཚོགས་ཀྱི་མདོ་ཆེན་དང་རྒྱུ་འབྲེལ་ལྷན་ཁག་ལུ་ཕུལ་ཞིནམ་ལས་གྲོས་འཆར་དེ་གཞུང་ལུ་ཕུལ་དགོ་པས་སླབ་ནུག། What we presented was, like, the number of buses that we will be getting. ང་བཅས་ཀྱིས་གསལ་ཞུ་འདི་ཡང་འགྲུལ་འཁོར་ཁ་སྐོང་དགོ་པའི་སྐོར་ལས་ཕུལ་ཡི། ཏེ་འགྲུལ་འཁོར་ཁ་སྐོང་ཐོབ་པ་ཅིན་མུ་ཏིག་ཐང་དང་རིན་ཆེན་ཀུན་ཕན་དེ་ལས་ལྕང་སྒང་ཁ་སློབ་གྲྭ་ཚུ་ནང་ལུ་བཙུགས་ནི་སྦེ་ཨིན། ཀུན་ཕན་ལྕང་སྒང་ཁ། ཏེ་ལུང་བསྟན་ཟམ་པ་སྒྲིག་རིམ་སློབ་གྲྭ་བར་མ་དང་དབྱངས་སྐྱིད་ཕུག་སློབ་གྲྭ་ཆུང་བ་གི་དོན་ལུ་མོ་བཏབ་ཀྱི་དོན་ལས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ཚུ་བྱིན་མི་དེ་ངོས་ལེན་ལེགས་ཤོམ་ཡོདཔ་ལས་ཐིམ་ཕུག་གི་སློབ་གྲྭ་གཞན་མི་ཚུ་གིས་ཡང་ཞབས་ཏོག་འདི་དགོཔ་སྦེ་སླབ་དོ་ཡོདཔ་ཨིན་མས། So we have 12 buses. ང་བཅས་ཀྱིས་མོ་བཏབ་ལས་འགུལ་གྱི་དོན་ལུ་འགྲུལ་འཁོར་12བཙུགས་མི་དང་འབྲེལ་མཐར་འཁྱོལ་ཅན་ཅིག་འགྱོ་སྟེ་ཡོད། ཏེ་དེ་འབདཝ་ལས་བརྟེན་གཞན་མི་སློབ་གྲྭ་ཚུ་གིས་ཡང་མཁོ་འདོད་བསྐྱེད་དེ་ཡོད། ཏེ་ང་བཅས་ཀྱིས་བྱིན་མི་ཞབས་ཏོག་འདི་མོ་བཏབ་ཀྱི་དོན་ལུ་ཨིན་རུང་གཏན་འཇགས་ཀྱི་ཞབས་ཏོག་བཟུམ་མཐོང་སྟེ་གཞན་མི་སློབ་གྲྭ་ཚུ་ལུ་མ་བྱིན་པར་ག་ཅི་སྦེ་ལུང་བསྟན་ཟམ་པ་སྒྲིག་རིམ་སློབ་གྲྭ་བར་མ་དང་དབྱངས་ཅན་ཕུག་སློབ་གྲྭ་ཆེ་བ་གཉིས་ལུ་རྐྱངམ་ཅིག་བྱིན་དགོཔ་སྨོ་ཟེར་དྲི་བ་བཀོད་པའི་ཁར་ཞབས་ཏོག་འདི་ཁོང་ལུ་ཡང་དགོ་ཟེར་མཁོ་འདོད་བསྐྱེད་མས། Get the service and not the other schools. ད་རུང་ཁོ་གིས་སླབ་མི་ནང་ལུ་གྲོས་འཆར་འདི་ཆ་འཇོག་གནང་པ་ཅིན་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་ལུ་ཕན་ཐོགས་འབྱུང་ནི་ཨིན་པའི་ཁར་མི་སེར་ཚུ་ལུ་སྐྱེལ་འདྲེན་གྱི་ཞབས་ཏོག་ཡང་འཇོན་ཐང་ཅན་ཅིག་སྦེ་བྱིན་ཚུགས་འོང་ཟེར་བཤད་ཅི། ཏེ་ཡིག་ཚང་གིས་འགྲུལ་འཁོར་ཁ་སྐོང་ཚུ་དགོས་མཁོ་དང་བསྟུན་མི་མང་སྐྱེལ་འདྲེན་འབད་ར་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀརྨ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ལམ་ཐང་ལུ་སྡོད་མི་ཚུ་གིས་ས་གནས་དེ་ནང་སྐྱེལ་འདྲེན་གནས་སྟངས་ཀྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་ས་གོ་ཅིག་ངོས་འཛིན་འབད་དེ་འབད་འདུག། དེ་ཡང་ས་གོ་ནང་ལུ་ཡོད་པའི་བྱག་ཕུག་ལ་ལུ་ཅིག་ནང་ཕོཝ་རྨ་ཁའི་བྱ་ལས་བཅད་དེ་འཁྱམ་སྡོད་ས་མཐོངམ་ཨིན་མས། ཕོཝ་རྨ་ཁའི་འཁྱམ་སའི་བྱག་ཕུག་དེ་འཁོར་ལམ་ཡོད་སའི་ས་གནས་ནང་ལས་དུས་ཡུན་ཆུ་ཚོད་1.5གི་ས་ཁར་ནགས་ཚལ་སྟུག་དྲགས་ཅིག་གི་སྦུག་ལུ་ཆགས་ཏེ་འདུག། ཏེ་བྱག་ཕུག་དེ་ནང་ལུ་ཕོཝ་རྨ་ཁའི་བྱ་ལས་བཅད་དེ་འཁྱམ་ས་མཐོངམ་ཨིན་མས། བྱག་ཕུག་དེ་ནང་ལུ་དྲིམ་དུག་ཁ་ཁ་མནམ་དོ་ཡོདཔ་མ་ཚད་ཕོཝ་རྨ་ཁའི་ཚུ་གིས་སྐད་གནའ་ཚད་ཁ་ཁ་སྦེ་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་བྱག་ཕུག་དེ་གི་ལྟག་ལུ་ད་རུང་ར་ཕོཝ་རྨ་ཁའི་འཁྱམ་སའི་བྱག་ཕུག་ཅིག་ཡང་ཡོདཔ་ཨིན་མས། ཏེ་བྱག་ཕུག་དེ་ནང་ལུ་ཡང་དྲིམ་དུག་ཁ་ཁ་མནམ་དོ་ཡོད་པའི་ཁར་ཕོཝ་རྨ་ཁའི་ཚུ་གིས་སྐད་གནའ་སུན་ཁ་ཁ་སྦེ་གོ་མི་ལུ་བལྟ་བ་ཅིན་བྱག་ཕུག་དེ་ནང་ལུ་ཡང་ཕོཝ་རྨ་ཁའི་བྱ་ལས་བཅད་དེ་ཡོདཔ་སྦེ་ཧ་གོ་ཚུགསཔ་ཨིན་མས། ཁོང་འདི་ཏེ་ས་ཡ་གཅིག་འདི་གི་ཡོད་ཟེར་ཞུ་ནི་མས་ལགས། ཏེ་ད་ལྟོ་ཉིནམ་མ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ནུབ་མོ་འདི་ལྟོ་འབད་དགོཔ་དང་ཉིནམ་འདི་ཁོ་ཉལ་ནི་གི་དུས་ཚོད་ཨིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་མེན་ན་ཟེར། ཕྱི་རུ་ལྟོ་བཟའ་འགྱོ་ད་ལུ་ཏེ་ལྟོ་ཡང་ཚར་གཅིག་གུ་ཨ་ནི་སྦེ་ཨ་ནི་ད་དཔེར་ན་འབད་བ་ཅིན་ད་རིས་ནུབ་ཅིག་ལུ་ཤར་ཁོག་འགྱོ་བ་ཅིན་ནངས་པ་ནུབ་ཁ་ཐུག་སྦེ་ཏེ་གནངས་ཚེ་འདི་བྱང་ཨ་ནི་སྦེ་ཡུལ་ཏེ་སྐོར་རྐྱབ་སྟེ་འགྱོ་ཡི་ཟེར་དེ་སྦེ་སླབ་སྲོལ་འདུག། ནུབ་མོ་དང་ཕྱི་རུ་དྲོ་པ་ཐོན་མི་ན་ཉི་མ་ཐོན་མི་ན་མི་ཤེས་ལགས། ད་ཨ་ནི་འབདཝ་ད་ནཱ་ལས་ཕར་བྱག་འདི་ཚུ་ག་ར་ནཱ་བཏང་ད་རུང་འགྱོ་ནི་ཟེར་སླབ་སྟེ་ལགས། ཏེ་མ་པ་ཨ་ནི་སྦེ་བལྟ་བ་ཅིན་རྒྱ་མཚོ་ལ་བཟུམ་སྦེ་ར་སྐད་རྐྱབ་མི་འོང་ལགས་ཟེར་ཨ་ནི། ཨ་ནི་འབདཝ་ད་ཏེ་ང་བཅས་ཏན་ཏན་ཅིག་འདི་ག་ནི་ཡང་ཞུ་མི་ཤེས་པས་ཞུ་ནི་ལགས། ཏེ་ས་གནས་འདི་ནང་གི་མི་སེར་ཚུ་གིས་སླབ་མིའི་ནང་བྱག་ཕུག་འདི་ནང་ལུ་འདས་པའི་ལོ་ངོ་བཅུ་ཕྲག་ལས་བཅད་དེ་ཕོཝ་རྨ་ཁའི་ཚུ་འཁྱམ་ས་མཐོང་ཅི་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ང་བཅས་འབྲུག་པའི་མི་སྡེ་ནང་ལུ་ཕོཝ་རྨ་ཁའི་ཚུ་ལས་བརྟེན་ཏེ་སྟབས་མ་བདེ་བའི་རྐྱེན་ངན་ཚུ་བྱུངམ་ཨིན་ཟེར་ཡིད་ཆེས་བསྐྱེདཔ་ཨིན་རུང་ད་ལྟོ་ཚུན་ཚོད་གཡུས་སྒོ་འདི་ནང་ལུ་དཀའ་ངལ་ཚུ་ག་ནི་ཡང་མ་ཐོན་ཟེར་ཨིན་མས། དེ་དང་གཅིག་ཁར་རྒེད་འོག་བདག་སྐྱོང་གིས་བཀོད་མིའི་ནང་བྱག་ཕུག་འདི་ནང་ལུ་ཕོཝ་རྨ་ཁའི་འཁྱམས་ཏེ་ཡོད་ནི་དེ་གིས་ལུང་ཕྱོགས་འདི་ནང་ལུ་སྐྱེལ་འདྲེན་གནས་སྟངས་ཀྱི་ལྟ་བཤལ་ཡར་དྲག་བཏང་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ད་ལས་ཕར་རྒེད་འོག་གི་ཚ་གིས་ས་གནས་འདི་ནང་གནད་དོན་འདི་དང་འབྲེལ་བའི་ལྟ་བཤལ་གྱི་གོ་སྐབས་ཚུ་བཟོ་གནང་དགོ་པའི་སྐོར་ལས་རྫོང་ཁག་བདག་སྐྱོང་ལུ་གྲོས་འཆར་ཕུལ་ནི་གི་འཆར་གཞི་འདུག། ལྟ་བཤལ་པ་ད་ཨ་ནི་ཚུ་ལས་ང་བཅས་ཀྱིས་བལྟ་བཅུག་སྦེ་ཏེ་ང་བཅས་ཀྱིས་བལྟ་མ་བཅུག་གི་ཧེ་མ་ལུ་ད་ཁོང་ལུ་ང་བཅས་ཀྱིས་ནཱ་ལས་ཟུར་ཁྲིམས་བཟུམ་ཅིག་སྦེ་ལགས། ཏེ་ཁོང་ལུ་ཟུར་ཁྲིམས་བཟུམ་ཅིག་འབད་ཆོག་མ་ཆོག། དེ་ལས་ང་བཅས་ར་གི་མཐའ་འཁོར་གནས་སྟངས་ལུ་གནོདཔ་མ་གནོདཔ་འདི་ཚུ་ག་ར་བཟོ་སྦེ་ཨ་ནི་བཟོ་ཞིནམ་ལས་ང་བཅས་ཀྱིས་ཁོང་ལུ་ནཱ་ཨ་ནི་སྦེ་ད་གཞུང་ལུ་སྙན་ཞུ་ཞུ་ཞིནམ་ད་ཏེ་ཨ་ནི་སྦེ་ད་ཨ་ནི་འབད་ནི་གི་འཆར་གཞི་ཅིག་བསམ་དོ་ཟེར་ཞུ་ནི་ཨིན་ལགས། ཏེ་ས་གནས་དེ་ཁའི་མི་སེར་ཚུ་གིས་སླབ་མིའི་ནང་ཧེ་མ་སྒོ་ནོར་འཕྲོད་བསྟེན་འགོ་དཔོན་ཚུ་གིས་བརྟག་ཞིབ་འབད་བར་ས་གནས་འདི་ནང་འོང་ཡི་ཟེར་ཨིན་མས། དེ་བཟུམ་སྦེ་མགྲོན་སྡོདཔ་འདི་ངོས་ལེན་འབད་བ་ཅིན་རྒྱལ་ཁབ་ནང་ལུ་ཕོཝ་རྨ་ཁའི་འཁྱམ་སའི་ས་གོ་ནང་ལྟ་བཤལ་ནང་འོང་སའི་ས་གནས་འགོ་དང་པ་ཅིག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལས་ཕར་རི་དྭགས་སེམས་ཅན་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་བཟུམ་སྦེ་ར་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་ལུ་ཡང་ཐོན་ཏེ་སྦེ་འདུག། དེ་གི་ནང་ལས་ཡང་རྒེད་འོག་དེ་ནང་གི་མི་སེར་ཚུ་ལུ་གཅན་གཟན་དོམ་ལས་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ས་གནས་དེ་ནང་གི་མི་སེར་ཚུ་གིས་སླབ་མིའི་ནང་གཅན་གཟན་དོམ་དེ་ཡང་གནམ་བྱཱར་དང་སེར་ཁའི་དུས་ལུ་ཐོནམ་མས་ཟེར་བཤད་ཅི། གླིང་བཞི་རྒེད་འོག་སྒང་ཡུལ་གྱི་གཡུས་ཚན་འདི་ནང་ལུ་འགོ་དང་པ་འོང་མི་ཚུ་གིས་ས་གོ་འདི་རྒྱ་མཚོའི་མཐའ་མ་ལས་མི་ཊར་4150་གི་ས་ཁར་མཐོ་ས་ག་ནི་བ་དགའ་ཏོག་ཏོ་དང་སྐྱིད་ཏོག་ཏོ་ཅིག་སྦེ་ཆགས་ཏེ་ཡོདཔ་སྦེ་མཐོང་དོ་ཡོདཔ་ཨིན་མས། ཨིན་རུང་གཡུས་ཚན་འདི་ནང་ལུ་ནང་འཁོད་ཀྱི་ལོ་རྒྱུས་ཚུ་སོ་སོ་ཅིག་སྦེ་ར་ཡོདཔ་ཨིན་མས། དེ་ཡང་ས་གོ་འདི་ནང་སྡོད་མི་མི་སེར་ཚུ་ཨ་རྟག་ར་རི་དྭགས་སེམས་ཅན་དོམ་ཚུ་ལུ་འདྲོག་སྟེ་ར་སྡོད་དགོཔ་ཐོན་དོ་ཡོདཔ་ཨིན་མས། ཏེ་ས་གནས་འདི་ནང་སྡོད་མི་ཚུ་གིས་དོམ་ཚུ་ཁྱིམ་ནང་མི་འཛུལ་ནི་གི་དོན་ལས་ཁྱིམ་གྱི་སྒོ་སྒྲིག་ཚུ་བསུབས་ཏེ་བསྡམས་བཞག་ས་མཐོངམ་ཨིན་མས། ཏེ་འཕྲལ་ཁམས་ཅིག་ཁར་གཅན་གཟན་དོམ་གྱིས་མི་སྡེ་ལྷ་ཁང་གཉིས་ཀྱི་ནང་ལུ་འཛུལ་ཞིནམ་ད་ཅ་ཆས་ཚུ་མེདཔ་བཏང་ཡོདཔ་ཨིན་མས། ཕྱི་རུ་གསུམ་སྟབས་གཅིག་པོ་འོང་ཞིནམ་དེ་ལས་ཏེ་ཤུལ་ལས་ཨ་ཕ་ལྕགས་ཤོག་གཉིས་ལྷོག་བཀོ་དེ་ལགས། ཨ་ཕི་རྒྱལ་ཚ་གི་ཙོག་ཅིག་ཨ་ནཱ་ཅིག་ལྷོག་བཀོ་དེ་ལགས། ཏེ་དེ་རྩ་ལས་ཁོ་ཐལ་མ་ཚུགས། ཏེ་ད་ཨ་ནེ་སྦེ་འབདཝ་ད་ང་བཅས་བཟའ་འཐུང་ར་འདི་ཏེ་བཟའ་ད་རུང་དྭངས་མས། ད་སྐུ་རྟེན་གསུང་རྟེན་ལུ་ཐོ་རྐྱབ་པའི་གི་ཉེན་ཁ་སྦོམ་འདུག་ལགས། ཏེ་ང་བཅས་ཚ་གྱང་སྡུག་བསྔལ་ཟེར་རུང་ཨ་ནི་ཨིན་ལགས། ད་དོམ་འདི་གི་གནོད་པ་འདི་ཁྱིམ་ནང་ཁོང་ཁྱིམ་ནང་འཛུལ་ཞིནམ་ལས་ང་བཅས་ཀྱི་རྒྱགས་སྐལ་ཅ་ལ་གོ་ཆོད་པའི་གི་ཅ་ལ་བཟའ་བཏུབ་པའི་གི་ཅ་ལ་ག་ར་ཁོ་གིས་འཐུ་འབག་འགྱོཝ་མས་ཞུ་ནི་ལགས། དེ་ལས་ཏེ་ནོར་བལྟ་སའི་གི་ས་གོ་ནང་ལས་ཕར་འཛུལ་བོ་ཅུང་ཆུང་ཀུ་འདི་ཚུ་འཐུ་འབག་ཨེ་འདི་ཚུ་བསད་ཨ་ནི་སྦེ་དཀའ་ངལ་ཆེ་མི་འབད་ལགས། ཏེ་མི་ལུ་འབད་བ་ཅིན་ཏེ་ང་བཅས་ཕར་ནོར་རེ་བལྟ་བར་འགྱོཝ་ད་ཏེ་ཁོང་གིས་ཏེ་མི་ལུ་སོ་བཏབ་ཨ་ནི་བཟུམ་མའི་གི་དཀའ་ངལ་བྱུང་ཡི་ཞུ་ནི་ལགས། ང་བཅས་ནཱ་དོམ་གྱི་གནོད་པ་འདི་ཏེ་ད་གནམ་མེད་ས་མེད་ཤུགས་སྦེ་ར་བསྐྱེད་དེ་ཡོད་ལགས། ད་ཁྱིམ་འདི་ཚུ་ག་ར་ཁྱིམ་གསརཔ་རྐྱབ་རུང་ཁྲལ་ཁྲལ་སྐབས་སྒོ་འདི་སྤོ་སྒོ་འདི་ཚུ་ཕྱེ་ཨ་ནེ་སྦེ་འཛུལ་གནོད་པ་སྦོམ་སྦེ་བསྐྱེད་དེ་ཡོད་ལགས། ཏེ་དེ་དང་གཅིག་ཁར་ད་རུང་ནོར་སེམས་ཅན་ལུ་ཏེ་ནོར་བུ་ཆུ་བཏགས་བཞག་འཐུ་འབག་ཟ། དེ་ལས་མ་ཤིཝ་ལས་ཧ་ལམ་ཕྱེད་ཀ་དེ་ཅིག་ཟ་ཚར་ཚར་འགྱོཝ་མས་ལགས། ཏེ་ད་རུང་མི་ལུ་གནམ་མེད་ས་མེད་གནོད་པ་བསྐྱེད་དེ་ཡོད་ལགས། ད་དང་ཞག་བཟུམ་ཅིག་འབད་བ་ཅིན་མི་གཅིག་ལུ་གནམ་མེད་ས་མེད་གནོད་པ་བསྐྱེད། ཏེ་ཤུལ་ལས་གནམ་གྲུ་སྤོ་སྟེ་མར་བསྐྱལ་འབད་ཡི་ལགས། གཅན་གཟན་དོམ་གྱིས་གནོདཔ་བཀལ་བའི་གནད་དོན་འདི་སྒང་ཡུལ་གྱི་གཡུས་ཚན་རྐྱངམ་གཅིག་གིས་མ་དོ་བར་ཟངས་མའི་ཐང་དང་ལྕགས་སྦིས་ས་གཡུས་ཚན་ཚུ་ནང་ལུ་ཡང་ཁྱབ་ཆེཝ་སྦེ་ར་ཐོན་དོ་ཡོདཔ་ཨིན་མས། འཛུལ་ནི་འདི་ད་ཉིན་མ་འདི་མ་པ་ལས་ར་མི་འཛུལ་ལགས། ང་བཅས་ཉིན་མ་འདི་ཏེ་མི་ག་ཏེ་འགྱོ་རུང་ཏེ་ཨ་ནི་སྦེ་ད་དོམ་མ་མི་མཐོང་མས་ལགས། མ་པ་ལས་ར་མི་མཐོང་མས་ལགས་དོམ། ཏེ་ཕྱི་རུ་ཏེ་ཆུ་ཚོད་10་11་ཨ་ནི་ཅིག་ཁ་ལས་ཏེ་ཁོང་ག་ཏེ་ལས་ཐོན་འོང་ད་ན་མི་ཤེས་པས་ལགས། ང་བཅས་འོང་ས་ཡང་མི་མཐོང་མས། ཏེ་འཛུལ་ས་ཡང་ཏེ་ཁོ་གི་ལ་ལུ་གིས་ཏེ་རུང་ཁྱིམ་ཚང་གིས་མཐོང་། ལ་ལུ་རང་གི་རང་མ་ཁྱིམ་ནང་སྡོད་དོ་གི་སྒོ་ཡང་ཨ་ནི་བཟུམ་སྦེ་འོང་སྦེ་ཏེ་འོང་མས་ཟེར་ཞུ་ནི་ལགས། ང་བཅས་ཨ་ནི་ཁྱིམ་འདི་ག་ར་གཅིག་ཁར་རྐྱབ་དགོ་པས། ཏེ་ཁུངས་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཨ་ནི་གནམ་བྱཱར་གྱི་རིང་ནང་ལུ་ང་བཅས་ཨ་ནི་ནཱ་ཧོན་དུ་གནམ་མེད་ས་མེད་ཧོན་དུ་སྐྱེ་ཡོད་ནི་ཡོད་ལགས་ཟེར། ད་ཨ་ནི་ནང་ལུ་ཏེ་དོམ་ཐོན་ཨ་ནི་འབདཝ་ད་ཏེ་ང་བཅས་ཁྱིམ་འདི་ཏེ་མེདཔ་གཏང་ཨ་ནི་འབད་ནི་འདི་གིས་ཏེ་ད་ལྟོ་མ་གསར་གྱི་ཤེས་ས་དང་མཁྱེན་ས་ཨིན་ལགས། ད་ལྟོ་ཁྱིམ་གཟིགས་པར་བྱོན་ཡི་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཁྱིམ་འདི་ག་ར་རྐྱབ་དགོ་མི་འདི་གཅིག་ཁར་རྐྱབ་དགོ་མི་འདི་ཨ་ནི་ལུ་བརྟེན་ཏེ་ཏེ་རྐྱབ་དགོ་མི་ཞུ་ནི་ལགས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་འགོ་དཔོན་ཅིག་གིས་སླབ་མི་ནང་གཞུང་གི་ཁ་ཐུག་ལས་མི་སྡེ་ནང་ལུ་གཅན་གཟན་དོམ་གྱིས་གནོད་པ་བཀལ་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་འབད་དེ་ར་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་གཡུས་ཚན་ནང་ལུ་དོམ་ཐོན་མི་དེ་ཡང་ཁྱིམ་ནང་ལུ་མི་ཚུ་མ་སྡོད་མི་དང་དྲིམ་མ་འདྲཝ་ཚུ་མནམ་མི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ལས་ཁུངས་ཀྱི་ཁ་ཐུག་ལས་མི་སེར་ཚུ་ལུ་དོམ་ཚུ་གིས་གནོད་པ་མི་བཀལ་ནི་གི་དོན་ལས་ཁྱིམ་ནང་ལུ་མི་རྒྱུན་མ་ཆད་པར་སྡོད་དགོ་པའི་ཁར་དྲིམ་མནམ་པའི་གི་བཟའ་ཆས་ཚུ་བཞག་ནི་ལས་ག་དེ་དྲག་དྲག་འཛེམ་དགོ་པའི་སྐོར་ལས་གོ་བརྡ་ཚུ་སྤེལ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ལགས་སོ། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་ལོག་སྟེ་ཤུལ་མམ་གྱི་བདུན་ཕྲག་ནང་ལུ་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་འོང་། གཟིགས་གནང་མི་དེ་ལུ་བཀའ་དྲིན་ཆེ།